ཁང་ནང་ལས་བདུན་ཕྲག་ན་གཞོན་དང་ཤེས་རིག་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བཀྲ་ཤིས་ཆོས་སྐྱིད་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་བདུན་ཕྲག་ཨ་རྟག་ར་ཏེ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རིས་ཀྱི་ན་གཞོན་དང་ཤེས་རིག་གི་ལས་རིམ་ནང་ལུ་འབད་བ་ཅིན་ལགས་ཏེ་ཤེས་རིག་དང་འབྲེལ་བའི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་དེ་ཡང་ཏེ་ད་རྒྱལ་ས་ཐིམ་ཕུག་ལུ་སྦེ་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེར་མི་ཅིག་ཏེ་དེ་སྦེ་གཞི་བཙུགས་འབད་དེ་འདུག་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གི་ཇོ་བདག་ཏེ་བསྟན་འཛིན་ནོར་བུ་དང་གཅིག་ཁར་སློབ་ཕྲུག་འདི་ཚུ་ལུ་ཏེ་ད་ཟུར་ཐེབས་སློབ་སྦྱོང་འདི་ཚུ་ཏེ་ག་དེ་སྦེ་ར་གནང་དོ་ཡོདཔ་ཨིན་ན། ཏེ་འདི་ནང་ལུ་ད་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་འདུག་ག། ཏེ་དེ་ལས་ཏེ་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ཡོདཔ་ཨིན་ན། ཏེ་དེ་གི་སྐོར་ལས་ལས་རིམ་ཅིག་ཕུལཝ་ཨིན་ལགས། ཏེ་ད་ང་བཅས་ཀྱིས་ཞུ་བཞིན་དུ་ཏེ་ནཱ་གིས་ཡང་ཏེ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ལགས། ཏེ་དེ་དང་གཅིག་ཁར་ཏེ་དང་པ་ར་ལགས་ནཱ་གིས་ཏེ་ཀརྨ་རྫོང་ཁའི་ཏེ་གྲོས་བསྟུན་ཞབས་ཏོག་འདི་ཏེ་ད་གཞི་བཙུགས་འབད་དགོ་པའི་ཏེ་དམིགས་ཡུལ་གྱི་སྐོར་ལས་ཅིག་གསུང་གནང་ལགས། ལགས་སོ། ད་ད་རིས་ང་ར་གིས་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེར་མི་ལས་རིམ་ཅིག་གཞི་བཙུགས་འབད་དེ་གིས་སྦེ་དེ་ནང་ལུ་ཏེ་ལས་རིམ་དེ་ཚུ་གསལ་ཞུ་འབད་ནི་གི་གོ་སྐབས་གནང་མི་འདི་ལུ་ཏེ་ལས་རིམ་བཟོ་མི་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ར་ཏེ་མ་པ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་གི་དམིགས་ཡུལ་དང་འདི་ཚུ་སོ་སོ་སྦེ་གཞན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་རོགས་སློབ་ཕྲུག་འདི་ཚུ་ལུ་ཕན་ཐབས་ལུ་དམིགས་ཏེ་གིས་སྦེ་ལཱ་འབད་དོ་བཟུམ་སྦེ་ར་ཏེ་ང་རའི་ཁ་ཐུག་ལས་འབད་རུང་ར་ཏེ་ང་བཅས་རའི་ན་གཞོན་འདི་ཚུ་ལུ་རྒྱུས་ལོན་ཤེས་ཡོན་ཅིག་རྒྱ་སྐྱེད་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གི་ཁ་ཐུག་ལས་ཏེ་ཀརྨ་གྲོས་བསྟུན་ཞབས་ཏོག་འདི་ཏེ་འགོ་བཙུགས་དགོ་པའི་དམིགས་ཡུལ་གྱི་སྐོར་ལས་ཏེ་ཧིང་སངས་ས་སྦེ་ར་གསུང་གནང་དེ་ལགས། ཏེ་འདི་དང་གཅིག་ཁར་ཏེ་ད་ད་ལྟོ་འབད་བ་ཅིན་ཏེ་ནཱ་གི་ལྟེ་བ་ནང་ལུ་ལགས་སློབ་ཕྲུག་དང་ཏེ་སློབ་སྟོན་པ་འདི་ཚུ་ཏེ་ག་དེ་ཅིག་དེ་ཅིག་ག་ནི་ཅིག་ལགས། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ཏེ་ཉིནམ་སྦེ་ཕྱག་ཞུ་མི་སློབ་དཔོན་ཅིག་དང་དེ་ལས་ང་བཅས་ཀྱི་ཟུར་ཐེབས་ཀྱི་སློབ་སྟོན་འདི་མང་ཤོས་ཅིག་ང་བཅས་ཕྱི་རུ་འབད་ནི་དེ་གིས་ཏེ་ཕྱི་རུ་སློབ་གྲྭ་གི་དུས་ཚོད་ཚང་ཞིནམ་ལས་ཏེ་ཕྱག་ཞུ་མི་ཁོང་སློབ་དཔོན་བཞི། ང་ར་རྩིས་འབདཝ་ད་ལུ་ང་བཅས་བསྡོམས་སློབ་དཔོན་འབད་བ་ཅིན་དྲུག་དང་དེ་ལས་སློབ་ཕྲུག་འབད་བ་ཅིན་40་ལྷགཔ་ཅིག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་ཡོངས་བསྡོམས་ཏེ་དྲུག་དང་ཏེ་དེ་ལས་སློབ་ཕྲུག་འབད་བ་ཅིན་ད་40་ལྷག་ཙམ་ཅིག་ཡོད་པའི་ལོ་རྒྱུས་ཨིན་པས་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ནཱ་བུ་གི་ཏེ་ཟུར་ཐེབས་སློབ་སྦྱོང་འདི་འབད་བ་ཅིན་ཏེ་སློབ་གྲྭ་གི་ཏེ་དུས་ཚོད་འདི་ཚང་ཞིནམ་ལས་ཏེ་ཕྱི་རུ་འགོ་འདྲེན་འཐབ་དོ་ཡོདཔ་འོང་ནི་མས་ལགས། ད་སློབ་ཕྲུག་ཚུ་གིས་ཏེ་ལྷབ་སྦྱང་འབད་དགོ་པའི་ཆོས་ཚན་ལེ་ཤ་འདུག་པ་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ལྟེ་བ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་ཚན་ག་ཅི་ར་སློབ་སྟོན་འབད་དོ་ག་ཨ་ནི་ཅིག་ལགས། ལགས་སོ། ད་ང་ར་གི་སྤྱིར་བཏང་ད་ཡར་ལྟེ་བ་གི་མིང་འདི་འབད་བ་ཅིན་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེར་ཨིན་ལགས། ཨིན་ཏེ་ར་འབད་རུང་ད་རྫོང་ཁ་སྤྱི་རྐྱངམ་ཅིག་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སློབ་སྟོན་འབད་བ་ཅིན་ད་མ་རྫོང་ཁ་འདི་གནམ་མེད་ས་མེད་ཨ་ནི་ཤུགས་བཏོན་ཏེ་ཏེ་གཞན་སབ་ཇེཀཊ་འདི་ཚུ་ང་བཅས་ཀྱིས་རྒྱབ་ཁར་ལུས་ནི་གི་ཉེན་ཁ་འདུག་ཟེར་མནོ་སྟེ་གིས་སྦེ་ད་ལྟོ་ངེ་གི་ཡར་ལུ་ཏེ་སློབ་རིམ་འདི་འབད་བ་ཅིན་སློབ་རིམ་བཞི་པ་ལས་སློབ་རིམ་དྲུག་པ་ཚུན་ཚོད་ཀྱི་སློབ་ཕྲུག་ཚུ་ཨིན། གནས་ཚད་འདི་ནང་ལུ་ང་བཅས་ཀྱིས་ཆོས་ཚན་སློབ་སྟོན་འབད་དགོཔ་ཆོས་ཚན་དྲུག་དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ཆོས་ཚན་དྲུག་ཆ་ར་ང་བཅས་ཀྱིས་སློབ་སྟོན་འབད་དེ་ཡོད། དེའི་ནང་དོན་ནི་ལས་ཡང་ཏེ་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་བཟུམ་ཅིག་འབད་བ་ཅིན་ཏེ་སློབ་ཕྲུག་མང་ཤོས་ཅིག་རྫོང་ཁ་དང་མེཐསི་ཀྱི་ནང་ལུ་དཀའ་ངལ་ཡོདཔ་སྦེ་ཏེ་གསལ་སྟོན་འབདཝ་ཨིན་མས་ཟེར་ཞུ་ནི་ལགས། ད་ལྟོ་ང་ར་གི་ཡར་ལུ་བཅའ་མར་གཏོགས་མི་ཨ་ལུ་འདི་ཚུ་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྫོང་ཁ་གི་ནང་ལུ་འབད་བ་ཅིན་ང་བཅས་སློབ་དཔོན་གསུམ་ཨིན་ཟེར་ཞུ་ནི་ལགས། ཁོང་ལུ་ཏེ་རྩིས་ཀྱི་ཆོས་ཚན་དང་ཕྱདཔ་ད་ལུ་ཡང་ང་བཅས་ཀྱི་རྫོང་ཁ་གི་ཆོས་ཚན་འདི་མང་ཤོས་ཅིག་དཀའ་ངལ་ཡོདཔ་མཐོངམ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་གི་སློབ་དཔོན་གསུམ་དེ་ལས་གཞན་ཆོས་ཚན་གྱི་སློབ་དཔོན་གསུམ་འབདཝ་ད་ལུ་དྲུག་འདི་ཨ་ནི་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ཏེ་ཆོས་ཚན་དྲུག་འདི་འབད་བ་ཅིན་རྫོང་ཁ་ཨིང་སྐད་དེ་ལས་རྩིས་དེ་ལས་སོ་ཤལ་སི་ཊ་ཌི་ཟེར་སླབ་ཨིན་མས། ཏེ་རྫོང་ཁ་ནང་ལས་ཏེ་མི་སྡེ་ཤེས་ཡོན་ཟེར་ང་ར་གིས་ཏེ་ཨ་ནི་སྦེ་ཞུ་བཞག་པས་ལགས། དེ་ལས་ཚན་རིག་དེ་ལས་བརྡ་དོན་འཕྲུལ་རིག། ཏེ་བརྡ་དོན་འཕྲུལ་རིག་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཡར་ལུ་ཏེ་ལོགས་སུ་སྦེ་གློག་རིག་ཀམ་པིའུ་ཊར་འདི་ཚུ་བཙུགས་ཏེ་མེདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱི་ཧོམ་ཝརཀ་དང་དེ་ལས་ཁོང་ར་ཆོས་རྒྱུགས་འདི་ཚུ་ཡོདཔ་ད་ལུ་ཏེ་ང་བཅས་ཀྱི་ལམ་སྟོན་ཐིའོ་རི་ཟེར་སླབ་མས་པ་ལགས། ཨ་ནི་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སློབ་སྟོན་འབད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་བུ་གི་ཁ་ཐུག་ལས་ཏེ་སློབ་ཕྲུག་འདི་ཚུ་ལུ་ཏེ་ད་ཆོས་ཚན་དྲུག་དེ་ཅིག་ཏེ་དེ་སྦེ་སློབ་སྟོན་འབད་དོ་ཡོདཔ་མས་ལགས། ཏེ་འདི་ཚུ་གི་གྲས་ལས་ཏེ་སློབ་ཕྲུག་གི་དགོས་མཁོ་དང་བསྟུན་ཏེ་རྫོང་ཁ་དང་རྩིས་ནང་ལུ་ཏེ་གཙོ་རིམ་བཟུང་དོ་ཡོད་པའི་གི་ལོ་རྒྱུས་འདི་ཚུ་བཤད་གནང་དེས་ལགས། ཏེ་མ་གཞི་ད་ད་ཅི་ནཱ་གིས་གསུངས་དེས་ལགས། ཏེ་ཟུར་ཐེབས་སློབ་སྦྱོང་འདི་འབད་བ་ཅིན་ཕྱི་དྲོ་སློབ་ཕྲུག་ཚུ་གིས་ཏེ་སློབ་གྲྭ་གི་དུས་ཚོད་འདི་ཚང་ཞིནམ་ལས་ཏེ་དེ་སྦེ་འགོ་འདྲེན་འཐབ་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་ཆོས་ཚན་རེ་རེ་ནང་ལུ་ཏེ་དུས་ཡུན་ཆུ་ཚོད་འབད་བ་ཅིན་ག་དེམ་ཅིག་གི་རིང་ཏེ་སློབ་སྟོན་འབད་དོ་ག། ཏེ་དེ་ལས་བསྡོམས་ཀྱིས་འབད་བ་ཅིན་ད་ག་དེམ་ཅིག་གི་རིང་ལུ་ཏེ་དེ་སྦེ་སློབ་སྟོན་གནང་དོ་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ཀྱི་ཡར་ལུ་ད་ཆོས་ཚན་རེ་རེ་ལུ་དུས་ཚོད་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ད་ཆོས་ཚན་རེ་རེ་ནང་ལུ་ཆུ་ཚོད་2་རེ་ཐོབ་དོ་ཨིན་མས་ལགས། ཏེ་དེ་ཡང་ང་བཅས་ཀྱི་ཆོས་ཚན་དྲུག་འབདཝ་ད་ལུ་ཏེ་ ཆོས་ཚན་དང་པ་ར་ད་ད་རེས་སློབ་རིམ་དྲུག་པ་གི་ནང་ལུ་རྫོང་ཁ་འབད་བ་ཅིན་ཏེ་སློབ་རིམ་བཞི་པ་གི་ནང་ལུ་ཨིང་སྐད་དེ་ལས་སློབ་རིམ་ལྔ་པ་གི་ནང་ལུ་རྩིས་སྦེ་ང་བཅས་ཀྱིས་ཡར་ལུ་སློབ་ཕྲུག་ག་ར་གཅིག་ཁར་སྦེ་མེན་པར་འབད་ཞིནམ་ད་ལུ་ཏེ་སློབ་ཁང་རེ་རེ་བཞིན་དུ་ཨ་ལུ་གི་གནས་ཚད་དང་འཁྲིལ་ཏེ་གིས་སྦེ་སློབ་ཁང་བཞི་དེ་ཅིག་ང་བཅས་ཀྱིས་གཞི་བཙུགས་འབད་དེ་ཡོད། ཏེ་ཨ་ནཱ་ལུ་ཉིནམ་རེ་ནང་ལུ་ཆུ་ཚོད་5ལས་7འབདཝ་ད་ལུ་དུས་ཆུ་ཚོད་2གི་ནང་འཁོད་ནང་ལུ་ང་བཅས་ཀྱིས་སློབ་སྟོན་ཧྲིལ་བུམ་སྦེ་ཆུ་ཚོད་1དང་དེ་ལས་ཆུ་ཚོད་1དེ་འབད་བ་ཅིན་ཁོང་ལུ་ཁྱིམ་ལཱ་དེ་ཚུ་འབྲི་ནི། དེ་ལས་ཁྱིམ་ལཱ་མེད་མི་ཨ་ལུ་དེ་ཚུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ལྷག་ནི་དང་དེ་ལས་ཁོང་ར་གི་དོགས་པ་ཡོད་མི་དེ་ཚུ་སེལ་ནི་གི་གོ་སྐབས་དེ་ཚུ་བྱིན། ཏེ་ང་བཅས་ཀྱིས་ཨ་ནི་སྦེ་ཕྱག་ཞུ་དོ་ཟེར། དུས་ཚོད་དེ་འབད་བ་ཅིན་ད་བདུན་ཕྲག་གཅིག་ནང་ལུ་ཆུ་ཚོད་5ཐོབ་དོ་འོང་ནི་མས་ལགས། ཏེ་ང་བཅས་ཀྱིས་རྩིས་རྐྱབ་འབདཝ་ད་ལུ་ལགས། ཏེ་ཨ་ནི་སྦེ་ཡོད་ཟེར་ལགས། ད་ལྟོ་ང་བཅས་ཀརྨ་རྫོང་ཁའི་འཕྲོད་བསྟེན་ཞབས་ཏོག་གི་ནང་ལུ་བཟུམ་ཅིག་འབད་བ་ཅིན་སློབ་རིམ་བཞི་པ་ལས་ཏེ་སློབ་རིམ་དྲུག་པ་ཚུན་ཚོད་ཀྱི་ཨ་ལུ་དེ་ཚུ་ཡོད་ལགས། དེ་ནང་ལུ་ད་ག་ར་ང་བཅས་ཁང་མིག་གཅིག་ནང་ལུ་མེན་པར་འབད་ཞིནམ་ད་ལུ་ཁོང་ར་གི་སློབ་རིམ་གྱི་གནས་ཚད་དང་འཁྲིལ་ཏེ་གིས་སྦེ་ང་བཅས་སློབ་ཁང་སོ་སོ་སྦེ་གཞི་བཙུགས་འབད་དེ་ཡོད། ཏེ་སློབ་ཁང་རེ་རེ་གི་ནང་ལུ་ང་བཅས་ཀྱིས་སི་མཱརཊ་ཊི་བི་ཟེར་སླབ་ཨིན་མས་ལགས། ད་རེས་ནངས་པ་དེང་སང་གི་ལམ་ལུགས་ཐོག་ལུ་སློབ་སྟོན་འབད་ནི་གི་དོན་ལུ་ཏེ་སི་མཱརཊ་ཊི་བི་དེ་ཚུ་ཡང་བཙུགས་ཏེ་གིས་སྦེ་ཡོད་ལགས། དེ་ལས་ང་བཅས་ཀྱི་སློབ་ཁང་གི་ནང་ལུ་སློབ་ཕྲུག་གི་གྱངས་ཁ་དེ་འབད་བ་ཅིན་སློབ་ཁང་རེ་རེ་གི་ནང་ལུ་སློབ་ཕྲུག་12དེ་རེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་འཕྲོ་མཐུད་དེ་ར་ཞུ་དོ་ཅིག་འབད་བ་ཅིན་ལགས། ཏེ་ད་སློབ་ཕྲུག་དེ་ཚུ་གིས་ཟུར་ཐེབས་སློབ་སྦྱོང་འབད་བའི་གི་སྐབས་ལུ་ཏེ་དེ་ནང་ལུ་འཐུས་དེ་ཚུ་སྤྲོད་ཨ་ནི་སྦེ་འབདཝ་ད་ལུ་ད་ནཱ་བུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་སློབ་ཕྲུག་རེ་རེ་ལས་ཏེ་ད་འཐུས་ག་དེ་ཅིག་དེ་ཅིག་ལེན་དོ་ག་ཨ་ནི་ཅིག་ལགས། ད་ང་བཅས་ཀྱི་ནང་ལུ་སློབ་སྟོན་གྱི་འཐུས་བཟུམ་ཅིག་འབད་བ་ཅིན་ཨ་ལུ་རེ་རེ་ལས་3000རེ་ང་བཅས་ཀྱིས་ལེན་ཏེ་ཡོད་ལགས། ཏེ་འདི་ཆོས་ཚན་གུ་ཕབ་སྟེ་གིས་སྦེ་འབད་བ་ཅིན་ཏེ་ཆོས་ཚན་རེ་རེ་ལུ་ཏེ་ཏི་རུ་500རེ་གི་རྩིས་ཨིན་མས་ཟེར་ལགས། འདི་ནང་ལུ་ང་བཅས་གཅིག་འདི་ད་ང་བཅས་ཕམ་གཅིག་གིས་ཏེ་ཨ་ལུ་གཉིས་སྟབས་གཅིག་གུ་སྦེ་ང་བཅས་ཀྱིས་ཨ་ལུ་བཙུགས་པ་ཅིན་ཏེ་ཨ་ནི་ལུ་500རེ་ཕབ་ཆ་འབད་དེ་གིས་སྦེ་ཏེ་ཨ་ལུ་གཉིས་བསྡོམས་ད་ལུ་5000ལས་བརྒལ་བཙུགས་མ་དགོཔ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་འཕྲོ་མཐུད་དེ་ར་ཞུ་དོ་ཅིག་འབད་བ་ཅིན་ལགས། སློབ་ཕྲུག་ལ་ལུ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་འཐུས་ཕམ་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གིས་ར་སྤྲོད་ཚུགས་པས། ཏེ་ག་དེམ་ཅིག་སྦེ་ཏེ་ད་སློབ་ཕྲུག་འདི་ཟུར་ཐེབས་ཀྱི་སློབ་སྦྱོང་ངེས་ཏེ་དགོཔ་ཨིན། དེ་འབདཝ་ད་ལུ་ད་རང་གི་ཕམ་གྱི་ཁ་ཐུག་ལས་འབད་བ་ཅིན་ཏེ་མ་དངུལ་གྱི་སྟབས་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་ཏེ་དེ་ཚུ་ལུ་ཏེ་ད་འཐུས་ཕབ་ཆ་དེ་ཚུ་ག་དེ་སྦེ་ར་གནང་དོ་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་འཐུས་ཕབ་ཆ་སྦེ་གནང་ཟེར་ཞུ་མི་འདི་མ་ཐོན། ཨིན་རུང་ར་ཏེ་སྟབས་བདེཝ་མ་བདེཝ་གིས་སྦེ་ཐེངས་ཐེངས་སྐབས་ཨ་ཙི་དུས་ཚོད་ཨ་ཙི་ཕར་འགྱངས་རྐྱབ་གནང་ཟེར་མི་གི་ལོ་རྒྱུས་འདི་ཚུ་ཏེ་ཕམ་འདི་ཚུ་གིས་གསུངས་འབདཝ་ད་ལུ་ང་རའི་ཁ་ཐུག་ལས་འདི་ནང་ལུ་ངོས་ལེན་འབད། དེ་ལས་གཅིག་འདི་ང་བཅས་ཀྱིས་ཡར་ལུ་སྟབས་བདེ་ཏོག་ཏོ་ཅིག་ག་ཅི་ཡོད་ཟེར་བ་ཅིན་ང་གིས་སློབ་ཕྲུག་འདི་ཡར་ལུ་འཛུལ་ཞིནམ་ད་ལས་བདུན་ཕྲག་གཅིག་གི་རིང་ཁོང་ལུ་མོ་བཏབ་བཟུམ་ཅིག་སྦེ་བཞགཔ་ཨིན་ཟེར་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་རོགས་དུས་ཚོད་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་བཏོན་པ་མིན་འདུག། དེ་ལས་ལ་ལུ་ཅིག་རོགས་ཨ་ལུ་ཁོང་ར་གིས་ར་སྤྲོ་བ་མེད་མི་འདུག། གཅིག་ཨ་ལུ་ལྟ་རྟོག་འབད་ནི་གི་དོན་ལུ་ད་དེ་ལས་གཅིག་ཁོང་གི་དུས་ཚོད་དེ་ཚུ་ག་དེ་སྦེ་སྟབས་བདེ་ཏོག་ཏོ་བྱུང་མས་ག་ཨ་ནི་བལྟ་ནི་གི་དོན་ལུ་སྦེ་ང་གིས་བདུན་ཕྲག་གཅིག་ཏེ་ང་འཐུས་ལེན་ནི་མེད་ཟེར་ཞུ་ནི་ལགས། ང་གིས་ཨ་ལུ་བཅའ་མར་གཏོགས་མི་ཨ་ལུ་དེ་ཚུ། ཏེ་བདུན་ཕྲག་གཅིག་འགྱོ་ཞིནམ་ད་ལུ་ཏེ་ཕམ་ལུ་འབད་རུང་ར་ཨ་ལུ་དེ་ཚུ་ལུ་ཏེ་དྲི་བ་རེ་བཀོད་དེ་ག་དེ་སྦེ་སྤྲོ་བ་དེ་ཚུ་འདུག་ག་མིན་འདུག་ག་ཁྱོད་ཀྱིས་འབྲི་ནི་ཡོད་ག་ཟེར། དེ་ལས་ཕམ་དང་གཅིག་ཁར་ལུ་ང་གིས་གྲོས་བསྟུན་འབད། དེ་ལས་ཨ་ལུ་གི་ཁ་ཐུག་ལས་འབད་རུང་ཡར་ལུ་གཟབ་གཟབ་སྦེ་བཅའ་མར་གཏོགས། ལེགས་ཤོམ་སྦེ་ཁོང་ར་གི་ད་ཤེས་ཚད་ཡར་རྒྱས་བཏང་ནི་གི་དོན་ལུ་ར་མནོ་བསམ་བཏང་སྟེ་གིས་སྦེ་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་འབད་བ་ཅིན་ཏེ་ང་བཅས་ཀྱིས་ཡར་ལུ་བཞག་ནི་ཡོད་ཟེར་ལགས། ཏེ་ད་དེ་ནང་ལུ་འཐུས་ཕབ་ཆ་ཟེར་རུང་ར་ཏེ་ཨ་ནི་ཅིག་ར་ཨིན་ལགས། ཏེ་བདུན་ཕྲག་གཅིག་གི་རིང་མོ་བཏབ་སྦེ་འཐུས་ལེན་ནི་མེད་ཟེར་ལགས། ཏེ་ཨ་ནི་ཅིག་ཡོད་ལགས་ང་གིས་ཡར་ལུ། དེ་ལས་གཅིག་ད་ཨ་ནི་སྟབས་མ་བདེ་བ་ཅིན་ཏེ་ང་བཅས་ཀྱིས་འཐུས་དེ་ཚུ་ཕར་འགྱངས་རྐྱབ། ང་བཅས་ཀྱིས་འཐུས་སྤྲོད་ནི་གི་དུས་ཚོད་ཅིག་བཟོ་སྟེ་ཡོདཔ་ལགས་ང་བཅས་ཀྱིས། ཏེ་ཨ་ནཱ་ལས་ཕར་འགྱངས་རྐྱབ་ནི་གི་ཅིག་དང་དེ་ལས་གཅིག་འདི་ང་བཅས་ཡར་ལུ་འཛུལ་ཞུགས་འབད་བདུན་ཕྲག་གཅིག་གི་རིང་མོ་བཏབ་འབད་ཞིནམ་ད་ལས་རྐྱངམ་གཅིག་ང་བཅས་ཀྱིས་འཐུས་ལེན་ནི་འདི་ཨ་ནི་འདི་ང་བཅས་ཡར་ལུ་མ་འདྲཝ་སྦེ་ཡོད་ཟེར་ལགས། གཅིག་འདི་འབད་བ་ཅིན་ལགས། ད་ལ་ལུ་ཅིག་གིས་འདི་ཟུར་ཐེབས་སློབ་སྦྱོང་གི་སྦེ་སྦེ་ཏེ་ང་བཅས་ར་ཨ་ལུ་འདི་ཚུ་ལུ་ཏེ་ཤེས་ཡོན་ཡར་རྒྱས་བཏང་ནི་ནང་ལུ་ཕན་ཐོགས་པས་ཟེར་སླབ་མི་ཡང་ཏེ་འདི་ར་འདུག་ལགས། ཏེ་ད་ལ་ལུ་ཅིག་གིས་འབད་བ་ཅིན་ཟུར་ཐེབས་སློབ་སྦྱོང་སྤེལ་ཁ་གི་ང་བཅས་ཨ་ལུ་ཚུ་ལས་ཏེ་ད་འཐུས་མང་ཧེང་བཟུམ་ཅིག་ལེན། ཏེ་དཔེ་ཆ་འདི་ཏེ་འདི་དང་འདི་ཨིན་ཟེར་བ་ཅིག་ག་ནི་ཡང་སྟོན་ནི་མིན་འདུག་ཟེར་དེ་སྦེ་སླབ་མི་ཡང་མཐོངམ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་གནས་སྟངས་འདི་གི་ཏེ་བདེན་རྫུན་གྱི་དབྱེ་བ་འདི་ཏེ་ནཱ་གིས་ག་དེ་སྦེ་གཟིགསཔ་མས་ག། ད་ཏེ་དེ་ལས་ནཱ་བུ་གིས་ད་སློབ་སྟོན་འབད་བའི་གི་སྐབས་ལུ་ཏེ་ནང་དོན་ག་ཅི་ལུ་གཞི་བཞག་སྟེ་གིས་འབད་དོ་ག་ཨ་ནི་ཅིག་ལགས། མ་པ་ད་མི་འདྲ་མིན་སྣ་ཚོགས་ཀྱིས་འགོ་འདྲེན་འཐབ་འབདཝ་ད་ལུ་ཏེ་ལ་ལུ་ཅིག་གིས་ཨ་ནི་བཟུམ་ཅིག་འབད་འབད་འོང་ལགས། ཏེ་ད་ལྟོ་ང་ར་གི་གནས་སྟངས་གུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱིས་ཡར་ལུ་བདུན་ཕྲག་གཅིག་གི་རིང་ཏེ་ཨ་ལུ་འདི་ཡར་ལུ་ སློབ་སྟོན་གྱི་ལས་རིམ་ནང་ལུ་བཙུགས། དེ་ལས་བདུན་ཕྲག་གཅིག་གི་རིང་ཁོང་གིས་སྤྲོ་བ་འདི་ཚུ་ག་དེ་སྦེ་ལེན་མས་ག། དེ་ལས་ཕམ་འདི་ཚུ་གིས་ལེན་པ་དང་བསྐྱལ་ནི་གི་ནང་ལུ་ག་དེ་སྦེ་རྒྱབ་སྐྱོར་འདུག་ག། དེ་ལས་ཕམ་གྱི་ཧོངས་ལས་འབད་རུང་ཨ་ལུ་འདི་ཚུ་ལུ་དྲི་བ་རེ་བཀོད། དེ་ནང་ལུ་བསམ་འཆར་འདི་ཚུ་ག་དེ་སྦེ་ལེན་ནི་འདུག་ག། འདི་ཚུ་ག་ར་ལྟ་རྟོག་འབད་ཞིནམ་ད་ལུ་རྐྱངམ་ཅིག་ང་བཅས་ཀྱིས་འཐུས་ཏེ་ལེན་ནི་ཡོད་ཟེར་ལགས། ཏེ་ང་བཅས་ཀྱི་སློབ་སྟོན་འདི་འབད་བ་ཅིན་ཏེ་ང་བཅས་ཀྱིས་གཙོ་བོ་ར་ཏེ་སློབ་རིམ་གྱི་གནས་ཚད་དང་འཁྲིལ་ཏེ་གི་སྦེ་ཁོང་གིས་དེ་ནང་ལུ་ལྷབ་སྦྱང་འབད་དགོ་པའི་གི་དོན་ཚན་བཞི་དེ་ཅིག་གུ་གཞི་བཞག་སྟེ་གི་སྦེ་ང་བཅས་ཀྱིས་སློབ་སྟོན་འབད་དོ་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ཀྱིས་ཡིག་འགྲུལ་གྱི་ཞུ་ཡིག་དང་གཏང་ཡིག་འདི་ཚུ་འབྲི་ནི་ནང་ལུ་གཙོ་བཏོནམ་ཨིན། དེ་ལས་གཉིས་པ་འདི་འབད་བ་ཅིན་འབྲི་རྩོམ་འདི་ཚུ་འབྲི་ནི། དེ་ལས་གསུམ་པ་འབད་བ་ཅིན་སྲུང་གི་རིགས་འདི་ཚུ་ལྷབ་ནི། དེ་ལས་བཞི་པ་འབད་བ་ཅིན་ང་བཅས་ཀྱིས་ཡི་གུའི་སྦྱོར་བ་འདི་ཚུ་གུ་གཞི་རྟེན་འབད་དེ་གི་སྦེ་སློབ་སྟོན་འབད་དོ་ཟེར་ལགས། དེ་གིས་མ་དོ་བར་གཅིག་འདི་ང་གིས་ནཱ་ལུ་སྟབས་བདེ་ཏོག་ཏོ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱིས་དཔྱེ་འབད་བ་ཅིན་ད་རེས་གཟའ་སྤེནམ་ཨིན་མས་པ་ལགས། ཏེ་གཟའ་སྤེནམ་ལུ་ང་བཅས་སློབ་དཔོན་འདི་ཚུ་ཞལ་འཛོམས་རེ་ཚོགས། དེ་ནང་ལུ་སློབ་སྟོན་གྱི་ལས་རིམ་འདི་འགོ་འདྲེན་འཐབ་མ་ཚུགས་པ་ཅིན་ཏེ་གཞན་དེ་ཅིག་འབད་བ་ཅིན་ང་བཅས་གཟའ་ཉིམ་འདི་ངལ་གསོ་ཨིན་མས། གཟའ་སྤེནམ་གྱི་ཚབ་མ་འདི་ང་བཅས་གཟའ་ཉིམ་ལུ་ཏེ་འགོ་འདྲེན་འཐབ་ཨིན་ཟེར་ལགས། ཏེ་ཨ་ནི་འབདཝ་ད་ལུ་ཁོང་ལུ་ཐོབ་དགོཔ་འདི་བདུན་ཕྲག་གཅིག་ནང་ལུ་ཉིནམ་ལྔ་ཨིན་མས། ཏེ་ཉིནམ་ལྔ་འདི་ང་བཅས་ཀྱིས་ཏེ་ག་དེ་སྦེ་ཨིན་རུང་ར་ང་བཅས་ཀྱིས་ཕར་དང་ཚུར་ལས་དུས་ཚོད་བཏོན་ཏེ་གི་སྦེ་ར་ཁོང་ལུ་སློབ་སྟོན་འབད་ནི་ཡོད་ལགས། དེ་ལས་གཅིག་འདི་ནང་ལུ་སློབ་སྟོན་འདི་ཚུ་གིས་རྐྱངམ་ཅིག་མ་དོ་བར་ཏེ་ཁོང་ལུ་ལྷག་ནི་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཀི་དེབ་ཏེ་ལའི་བྲེ་རི་ཟེར་སླབ་མས་པ་ལགས། ཨ་ནི་དཔེ་མཛོད་འདི་ཚུ་ཡང་ཏེ་བཙུགས་ཏེ་གི་སྦེ་དེ་ནང་ལུ་ཨ་ལོ་འདི་ཚུ་ཁོང་ནམ་འོངམ་ཅིག་ཏེ་ང་གིས་ནཱ་ལུ་སྒོ་ཕྱེ་བཞགཔ་ཨིན་ལགས། ཁོང་གཟའ་ཉིམ་ལུ་མ་ཁོམ་པར་གཟའ་ཟླཝ་ལུ་ནཱ་ལུ་ཏེ་ཀི་དེབ་ཅིག་ལྷག། དེ་ལས་ཀི་དེབ་ཀྱི་བསྐྱར་ཞིབ་ཅིག་འབད་ནི་ཨིན་ཟེར་བ་ཅིན་ང་གིས་གཟའ་ཟླཝ་ལུ་ཡང་ཏེ་སྒོ་ཕྱེ། ཁོང་ར་ཡང་འབོ། དེ་ལས་གསུང་དེབ་འདི་ཚུ་ལྷག་བཅུག། དེ་ལས་ནང་ན་ལས་ང་བཅས་ཀྱིས་བསྐྱར་ཞིབ་འབད་ནི་གི་ནང་ལུ་ལམ་སྟོན་འབདཝ་ཨིན་ཟེར་ཞུ་ནི་ལགས། སློབ་སྟོན་གྱི་ཐབས་ལམ་གྱི་སྐོར་ལས་ཅིག་ཞུ་གེ་ལགས། ད་ཡ་ད་རེས་ནངས་པ་ཏེ་དུས་ཀྱི་འཕོ་འགྱུར་དང་བསྟུན་འབདཝ་ད་ལུ་ཏེ་ཧེ་མ་ལས་ཡོད་པའི་སློབ་སྟོན་གྱི་ཐབས་ལམ་འདི་གིས་ཡང་ཏེ་ཨ་ལུ་འདི་ཚུ་ལུ་ཕན་ཐོགས་ཚུགས་པར་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་བུ་གིས་ད་དུས་ཀྱི་འགྱུར་བ་དང་བསྟུན་སྦེ་སྦེ་ཏེ་ད་ན་གཞོན་འདི་ཚུ་གི་ཏེ་ཤེས་ཚད་ཡར་རྒྱས་བཏང་ནི་གི་དོན་ལུ་དེ་བཟུམ་སྦེ་ར་ཏེ་ད་སྤུས་ཚད་དང་ལྡན་པའི་ཤེས་ཡོན་བྱིན་ནི་གི་དོན་ལུ་ཏེ་ཐབས་ལམ་ག་ཅི་བཟུམ་ཅིག་ར་སྟོན་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་ནཱ་ལུ་བཟུམ་ཅིག་འབད་བ་ཅིན་ཨ་ལོ་འདི་ཚུ་གི་རྒྱུད་ལུ་ཤེས་ཡོན་རྒྱ་སྐྱེད་འབད་ནི་གི་དོན་ལུ་ཐབས་ལམ་ཟེར་རུང་ར་ཏེ་ད་རེས་ནངས་པ་རུ་ཨའི་བི་ཨེསི་གི་ཁ་ཐུག་ལས་ཨེ་ཌུ་ཀེར་སི་ཀིལ་ཟེར་ཏེ་ཁོང་གི་ནང་ལུ་ནང་དོན་འདི་ཚུ་ག་ར་ཡོངས་འབྲེལ་གྱི་ཐོག་ལས་སྦེ་བཏང་སྟེ་གི་སྦེ་འདུག། དེ་ནང་ལུ་ལྷབ་སྦྱང་འབད་ནི་ལུ་སྟབས་བདེ་ཏོག་ཏོ་འདུག་ལགས། ཏེ་ཨ་ནི་འདི་གུ་གཞི་བཞག་ཞིནམ་ད་ལུ་ང་ར་གིས་ནཱ་ལུ་སི་མཱཊ་ཊི་བི་ཊི་བི་འདི་ཚུ་ནང་ལུ་བསྟན། དེ་ལས་ཨ་ནི་མིང་ཚིག་དང་འདི་ཚུ་དོན་དག་ཧ་མ་གོ་མི་འདི་ཚུ་ང་བཅས་ཀྱིས་ཁོང་ལུ་སླབ་སྟེ་གི་སྦེ་བྱིན་དོ་ཟེར་ལགས། དང་པ་ར་ང་བཅས་སློབ་དཔོན་གྱི་ཁ་ཐུག་ལས་སློབ་སྟོན་འབད། ད་ཏེ་ཨ་ལོ་འདི་ཚུ་གིས་དེ་ནང་ལུ་གནམ་མེད་ས་མེད་སྤྲོ་བ་ཅིག་མ་བསྐྱེད་དེ་ཁོང་སྐད་རྐྱབ་ཨ་ནི་སྦེ་སྡོད་འབད་བ་ཅིན་དེ་ལས་ཕྲང་ཕྲང་ས་ར་ང་བཅས་ཨེ་ཌུ་ཀེར་འདི་ལག་ལེན་འཐབ་ཞིནམ་ད་ལུ་ཏེ་ད་རེས་སྟོན་ནི་ཡོད་མི་དོན་ཚན་འདི་ཨ་ནི་གི་ཐོག་ཁ་ལས་སྦེ་ང་བཅས་ཀྱིས་སློབ་སྟོན་འབད་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་གཅིག་འདི་ད་ཨ་ལོ་འདི་ཚུ་གི་ཤེས་ཡོན་རྒྱ་སྐྱེད་འབད་ནི་གི་དོན་ལུ་ལས་རིམ་གཅིག་འདི་འབད་བ་ཅིན་ད་ཁོང་དང་གཅིག་ཁར་ལུ་ང་བཅས་ཀྱིས་ཚད་གཞི་ཅིག་བཟོ་ཞིནམ་ད་ལུ་ཏེ་ཁྱོད་ཀྱིས་ད་ལོ་གཅིག་གི་ཆོས་རྒྱུགས་ནང་ལུ་ཁྱོད་ཀྱིས་སྐུགས་ཚད་ཨ་ནེམ་ཅིག་ཐོབ་པ་ཅིན་ང་གིས་ཁྱོད་ལུ་ལས་རིམ་ཨ་ནི་བཟུམ་ཅིག་བཟོ་ནི་ཟེར། དེ་ལས་ལོ་འཁོར་གྱི་ནང་ལུ་ཁྱོད་ཀྱིས་སྐུགས་ཚད་ཨ་ནེམ་ཅིག་ཐོབ་པ་ཅིན་ང་གིས་ཁྱོད་ལུ་གསོལ་རས་ཨ་ནི་བཟུམ་ཅིག་བྱིན་ནི་ཟེར། ཨ་ནི་བཟུམ་འདི་ཚུ་ང་བཅས་ཀྱིས་བཟོ་སྟེ་གི་སྦེ། དེ་ལས་གཅིག་འདི་ང་བཅས་ཀྱིས་ད་ང་བཅས་སི་པི་རིང་ཊེསཊ་ཟེར་སླབ་མི་འདི་ཨ་ནི་བཟུམ་ནང་ལུ་ཁོང་གིས་སྐུགས་ཚད་མཐོ་ཤོས་ཐོབ་འབད་བ་ཅིན་ང་གིས་དྲི་བ་ཡོད་པའི་གི་ཏེ་ལྷ་ཁང་དང་ཨ་ནི་བཟུམ་ནང་ལས་ཕར་ཤེས་ཡོན་ལྟ་སྐོར་འཁྱིད་ནི་དང་ཨ་ནི་བཟུམ་འདི་ཚུ་གི་ལས་རིམ་འདི་ཚུ་བཟོ་སྟེ་གི་སྦེ་ཏེ་འབད་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་གིས་ཨ་ལུ་ཊིའུ་ཤཱན་ལྷབ་སྟེ་གི་སྦེ་ཏེ་ཁོང་ར་གི་སློབ་གྲྭ་ནང་ལུ་ཏེ་ཆོས་རྒྱུགས་རེ་རྐྱབ་སྦེ་འབདཝ་ད་ལུ་ཁོང་གིས་ཏེ་སྐུགས་མཐོ་ཤོས་ཐོབ་སྟེ་ཨང་དང་པ་གཉིས་པ་གི་འདི་ཚུ་ཐོན་འབད་བ་ཅིན་ང་བཅས་ཀྱིས་དེ་ནང་ལུ་ཡང་ཁོང་ལུ་ངོས་ལེན་གྱི་ལག་ཁྱེར་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ད་ལྟོ་ངེ་གི་ཨ་ལུ་སློབ་སྟོན་གྱི་ལས་རིམ་འདི་གཞི་བཙུགས་འབད་དེ་གི་སྦེ་ཟླཝ་གསུམ་ལྷགཔ་ཅིག་འགྱོ་ཡི། དེ་ནང་ལུ་ཏེ་རོགས་ཁ་ཙ་ཁ་ཉིནམ་ཅིག་ཁར་ལུ་རོགས་སློབ་གྲྭ་རང་རང་སོ་སོ་གི་སོ་ཁ་གི་ཨ་ནི་ཆོས་རྒྱུགས་འདི་འགོ་འདྲེན་འཐབ་འབདཝ་ད་ལུ་ཏེ་རོགས་ཨ་ལུ་མང་ཤོས་ཅིག་ཏེ་མཐར་འཁྱོལ་ཏེ་གི་སྦེ་འདུག། དེའི་ནང་དོན་ནི་ལས་ཏེ་སློབ་ཕྲུག་གསུམ་གྱིས་ཨང་དང་པ་གཉིས་པ་གསུམ་པ་ཐོན་འབདཝ་ད་ལུ་ཁོང་ལུ་ཡང་ཏེ་ང་རའི་ཁ་ཐུག་ལས་དགའ་ཚོར་གྱི་ལག་ཁྱེར་འདི་ཚུ་བྱིན་སྦེ་ཡོད་ཟེར་ཞུ་ནི་ལགས། དེ་ལས་མཐར་འཁྱོལ་བྱུང་མི་ཨ་ལུ་འདི་ཚུ་ག་ར་ང་བཅས་དབང་འདུས་རྩེ་ལུ་ཤེས་ཡོན་ལྟ་སྐོར་ནང་ལུ་འཁྱིད་འབདཝ་ད་ལུ་ཏེ་གནམ་མེད་ས་མེད་སྤྲོ་བ་བྱུང་སྟེ་དེ་གིས་ཨ་ཙི་ཅིག་ཁོང་ལུ་ལྷན་ཐབས་འབད་དོ་བཟུམ་གྱི་ཚོར་སྣང་བྱུང་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཟུར་འདེབས་ཀྱི་སློབ་སྦྱོང་ལྟེ་བ་དང་དཔེ་ཁང་ག་ཅི་ར་འབད་དེ་འབད་ས་ཅིག་རུང་རང་གི་དཔེ་ཁང་དང་ཏེ་ལྟེ་བ་ཡར་རྒྱས་གཏང་དགོ་དེ་འབད་ས་ཅིག་རུང་འདྲ་ལགས། ཏེ་དེ་བཟུམ་སྦེ་ར་ད་སློབ་ཕྲུག་ཚུ་གི་ཏེ་ཤེས་ཡོན་གྱི་སྤུས་ཚད་ཡར་རྒྱས་གཏང་དགོ་དེ་འབད་ས་ཅིག་རུང་འདྲ། ཏེ་གཅིག་འདི་ཕམ་དང་སློབ་ཕྲུག་ཚུ་ལས་ཏེ་བསམ་འཆར་འདི་ཡང་ཁག་ཆེ་བས་པ་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་བུ་གིས་འབད་བ་ཅིན་ཏེ་ད་ཕམ་དང་སློབ་ཕྲུག་ཚུ་ལས་ཏེ་བསམ་འཆར་འདི་ཚུ་ག་དེ་སྦེ་ལེན་དོ་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ཀྱིས་གྲོས་བསྟུན་ཞབས་ཏོག་འདི་ཡར་རྒྱས་གཏང་ནི་གི་དོན་ལུ་ཕམ་དང་ཨ་ལོ་ཚུ་ལས་བསམ་འཆར་འདི་ཚུ་ག་དེ་སྦེ་ར་ལེན་དོ་ཟེར་བ་ཅིན་ཕམ་འདི་ཚུ་ལས་བཟུམ་ཅིག་འབད་བ་ཅིན་ཉིན་ལྟར་བཞིན་དུ་ཁོང་ལས་བསམ་འཆར་ལེན་ནི་འདི་ཏེ་ཁོང་ཡང་རོགས་སྟབས་མ་བདེཝ་འདུག་ལགས། ཏེ་ཨ་ནི་འབདཝ་ད་ལུ་ང་གིས་ག་དེ་སྦེ་ལེནམ་སྨོ་ཟེར་བ་ཅིན་ད་རིམ་བཞིན་དུ་ཁོང་ལུ་ང་བཅས་གུ་གཱལ་ཕོརམ་འདི་ཚུ་གི་ནང་ལུ་དྲི་བ་འདི་ཚུ་བཟོ་ཞིནམ་ད་ལུ་ཏེ་ག་དེ་སྦེ་བསྒྱུར་བཅོས་འདུག་ཟེར་ཕན་ཐོགས་པས་ག་ཟེར། ཏེ་ང་བཅས་ཀྱིས་ད་དེ་ནང་ལུ་ཞབས་ཏོག་འདི་ཚུ་བསྒྱུར་བཅོས་འབད་དགོཔ་ག་དེ་སྦེ་འདུག་ཟེར་ག་ཅི་འདུག་ཟེར། ཏེ་ཨ་ནི་བཟུམ་གྱི་ང་བཅས་དྲི་བ་འདི་ཚུ་བཟོ་ཕམ་འདི་ཚུ་ལུ་བཏང་། ཏེ་ཕམ་འདི་ཚུ་གིས་འབད་རུང་ར་དེ་ནང་ལུ་བསམ་འཆར་འདི་ཚུ་བཀོད་འབད་བ་ཅིན་ང་བཅས་ཀྱིས་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་བསྒྱུར་བཅོས་འབད་དོ་ཟེར་ཞུ་ནི་ཨིན་ལགས། ད་ལྟོ་ཅིག་ཨ་ནཱ་ལུ་ཞུ་བ་ཅིན་ང་གིས་ཟུར་འདེབས་ཀྱི་སློབ་སྟོན་འབད་ནི་གི་ཡིག་ཚང་འདི་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱི་སློབ་སྟོན་གྱི་དུས་ཚོད་འདི་འབད་བ་ཅིན་ཆུ་ཚོད་1དང་སྐར་མ་30འབད་དེ་ཨིན་ལགས། ཏེ་ཨིན་རུང་སྐར་མ་30འདི་འབད་བ་ཅིན་ཁྱིམ་ལཱ་འདི་ཚུ་འབྲི་ནི་གི་ཨིན་རུང་ར་ཏེ་ཕམ་འདི་ཚུ་གི་ཧོངས་ལས་རོགས་དུས་ཚོད་ཆུ་ཚོད་1འདི་དཔེ་ཆ་ལྷབ་ནི་གི་ཏེ་ཆུ་ཚོད་1འདི་རོགས་ཁྱིམ་ལཱ་འབྲི་ནི་གི་བཟོ་གནང་ཟེར་ཨ་ནི་ཞུ་བཞིན་དུ་ད་རེས་ནངས་པ་ང་བཅས་ཀྱིས་ཨ་ནི་སྦེ་ར་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ལོ་འདི་ཚུ་ལས་བཟུམ་ཅིག་འབད་བ་ཅིན་ང་གིས་སློབ་སྟོན་འདི་མཇུག་བསྡུ་ཅི། ཁྱོད་ད་རེས་ག་ཅི་ལྷབ་ཅི་ག་ཅི་ཤེས་ཅི་ཟེར་མི་གི་དྲི་བ་འདི་ཚུ་བཀོད་དེ་ཧ་གོ་མས་ག་ཟེར། ཏེ་ཧ་མ་གོ་བ་ཅིན་སླབ་ཟེར། དེ་ལས་ཁྱོད་ལུ་དཀའ་ངལ་ག་ཅི་ཡོད་ཟེར། ཏེ་ཨ་ནི་ཆོས་ཚན་རེ་རེ་བཞིན་དུ་ཁོང་ལུ་དཀའ་ངལ་ཡོད་མི་འདི་ཚུ་ང་བཅས་ལུ་བཤད་བཅུག། ཏེ་ཨ་ནི་ཆོས་ཚན་སློབ་དཔོན་འབད་སར་བཏང་ཞིནམ་ད་ལུ་ཏེ་ཁོང་ལུ་དུས་ཚོད་ཐེབས་བཏོན་ཏེ་གིས་སྦེ་ང་བཅས་ཀྱིས་སློབ་སྟོན་འབད་ནི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ད་ནི་ཞུ་གེ་ལགས། ང་བཅས་རའི་ན་གཞོན་འདི་ཚུ་ཨིན་མས་ལགས། ཏེ་ད་རེས་ནངས་པ་ན་གཞོན་སློབ་ཕྲུག་མང་ཤོས་ཅིག་གིས་ར་ཏེ་ད་ཨིང་སྐད་ནང་ལུ་ཤུགས་བཏོན་ཚུགསཔ་ཅིག་སྦེ་དེ་ནང་ལུ་སྤྲོ་བ་མངམ་སྦེ་བསྐྱེད་དོ་བཟུམ་སྦེ་ཏེ་ད་རྫོང་ཁ་འདི་འབད་བ་ཅིན་ཨ་ཙི་རྒྱབ་ཁར་བཅུག་ཚུགསཔ་ཅིག་སྦེ་ཏེ་ཨ་ནི་སྦེ་བཞག་དོ་བཟུམ་གྱི་སྣང་བ་ཅིག་ཡང་ཏེ་ཨ་ནི་སྦེ་ཤར་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་རྫོང་ཁའི་སློབ་དཔོན་ཅིག་སྦེ་ཏེ་དེ་བཟུམ་སྦེ་ར་ད་ལྟེ་བ་འདི་ཡང་ཏེ་རྫོང་ཁ་ལུ་གཙོ་རིམ་བཟུང་མི་ཅིག་སྦེ་འབདཝ་ད་ལུ་ཏེ་ནཱ་གི་ཉམས་མྱོང་དང་འཁྲིལ་སྦེ་གསུང་གནང་ཟེར་ལགས། ང་བཅས་རའི་རྒྱལ་ཁབ་ནང་ལུ་འབད་བ་ཅིན་ད་ད་ལྟོ་རྫོང་ཁའི་གནས་སྟངས་འདི་ག་དེ་ཅིག་དེ་ཅིག་ཁར་ལུ་ལྷོད་དེ་འདུག་ག། ཏེ་སློབ་ཕྲུག་འདི་ཚུ་གིས་ཏེ་འདི་ནང་ལུ་ཏེ་སྤྲོ་བ་ག་དེ་སྦེ་ར་ལེནམ་མས་ག་ལགས། ཏེ་དེ་བཟུམ་སྦེ་ར་ད་ནཱ་བུ་གིས་ཏེ་སློབ་ཕྲུག་འདི་ཚུ་གི་ཏེ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་སྟོན་དོ་ག་ཨ་ནི་ཅིག་ལགས། ད་ང་ར་སྤྱི་ལོ་2019ལས་ཏེ་24ཚུན་ཚོད་ཀྱི་རིང་ལུ་ཏེ་ང་ར་རྒྱལ་ཡོངས་ཁག་འབག་གི་སློབ་དཔོན་ཅིག་སྦེ་ཕྱག་ཞུ། དེའི་ནང་དོན་ནི་ལས་རྫོང་ཁ་སློབ་སྟོན་པ་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་ཨ་ལུ་འདི་ཚུ་གིས་རྫོང་ཁའི་ལྷབ་སྦྱང་འབད་ནི་ནང་ལུ་ཏེ་གནམ་མེད་ས་མེད་དཀའ་ངལ་བྱུངམ་ཨིན་ཟེར་ཞུ་ནི་ལགས། ཁོང་གི་སྤྲོ་བ་བསྐྱེད་ནི་འདི་ལགས། ཏེ་ཨ་ནི་འབདཝ་ད་ལུ་ད་ང་ར་གིས་འདི་ནང་ལུ་ག་དེ་སྦེ་ཕྱག་ཞུ་ཡི་ཟེར་བ་ཅིན་ཏེ་ཁོང་ལུ་མང་ཤོས་ཅིག་ར་ཏེ་ཁོང་གིས་ལྷབ་སྦྱང་འབད་ནི་ལ་ལུ་སྤྲོ་བ་བསྐྱེད་བཏུབ་མི་པར་རིས་དང་གཅིག་ཁར་སྦེ་སྦེ་ང་གིས་སློབ་སྟོན་འབད་འབདཝ་ད་ལུ་ཏེ་རོགས་ཕམ་དང་སློབ་གྲྭའི་ཁ་ཐུག་ལས་འབད་རུང་ར་ཏེ་ཁྱོད་ཀྱིས་རྫོང་ཁ་འདི་མ་འདྲཝ་ཅིག་སྦེ་ར་སྟོན་ནི་འདུག་ཟེར། ཨ་ལུ་འདི་ཚུ་གིས་ཧ་གོ་ནི་ནང་ལུ་གནམ་མེད་ས་མེད་འཇམ་མས་ཟེར་སླབ་མས་ཟེར། ཕམ་འདི་ཚུ་གི་ཧོངས་ལས་འབད་རུང་ངེའི་ཨ་ལུ་འདི་ཧེ་མ་རྫོང་ཁ་ལུ་མ་པ་ལས་སྤྲོ་བ་བསྐྱེད་མི་བཏུབ། ད་གནམ་མེད་ས་མེད་སྤྲོ་བ་བསྐྱེད་སྦེ་ཡར་སོ་ཡི་ཟེར། ཨ་ནི་བཟུམ་གྱི་ཏེ་ཁོང་གིས་བསམ་འཆར་ལེ་ཤ་བཀོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ཏེ་མང་ཤོས་ཅིག་སློབ་སྟོན་འབདཝ་ད་ལུ་ཏེ་ང་བཅས་འཕྲུལ་རིག་འདི་ཚུ་ཏེ་སི་མཱརཊ་ཊི་བི་ཟེར་སླབ་ཨིན་མས། ཏེ་ཨ་ནི་འཕྲུལ་རིག་དང་དེ་ལས་ང་བཅས་ཀྱི་པར་རིས་འདི་ཚུ་བཙུགས་ཞིནམ་ད་ལུ་ང་བཅས་ཀྱི་པི་རེ་ཛེན་ཊེ་ཤཱན་ཟེར་སླབ་ཨིན་མས་ལགས། ཨ་ནི་སྤྱན་ཞུ་ནང་ལུ་ཁོང་གི་དོན་ཚན་དང་འཁྲིལ་ཏེ་གིས་སྦེ་པར་རིས་འདི་ཚུ་བཙུགས་ཏེ་ཨ་ནི་གི་སྦེ་ཐོག་ལས་སྦེ་སློབ་སྟོན་འབད་དོ་ཟེར་ལགས། ཏེ་ཨ་ནི་གིས་སྦེ་ཏེ་ཨ་ལུ་འདི་ཚུ་ལུ་ཧ་ལམ་ཅིག་སྤྲོ་བ་བསྐྱེད་དོ་བཟུམ་སྦེ་ཚོར་ཡི་ལགས། དེ་འབད་ནི་འདི་གིས་ད་ལས་ཕར་འབད་རུང་ར་ང་ར་གིས་དེ་སྦེ་ར་སློབ་སྟོན་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ལས་རིམ་དང་ཏེ་ལྟེ་བ་ག་ཅི་ར་འབད་དེ་འབད་ས་ཅིག་རུང་ཏེ་འདི་ཚར་གཅིག་བ་ཚར་གཅིག་ཏེ་དྲག་སྦེ་ཏེ་ཞབས་ཏོག་འདི་ཚུ་བྱིན་དགོཔ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་འཆར་གཞི་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་གིས་ཏེ་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་ཏེ་མ་འོངས་པའི་ནང་ལུ་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་མ་འོངས་པའི་འཆར་གཞི་འདི་ཚུ་ག་དེ་སྦེ་ར་བརྩམས་དོ་ག་ཨ་ནི་ཅིག་ལགས། ལགས། ད་ང་ར་གིས་མ་པ་རོགས་ག་ར་གི་འཆར་གཞི་དང་འདི་ཚུ་ཏེ་ཨིན་རུང་ར་ད་ང་རའི་ཁ་ཐུག་ལས་ད་ང་ར་གི་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་འདི་ཡང་མིང་འདི་ཀརྨ་རྫོང་ཁའི་གྲོས་བསྟུན་ཞབས་ཏོག་ཟེརཝ་ད་ལུ་རྫོང་ཁ་ལུ་གཙོ་རིམ་བཟུང་སྟེ་གིས་སྦེ་ཡོད་ལགས། ཏེ་ཨ་ནི་རྫོང་ཁ་འདི་ད་ང་བཅས་ཡར་རྒྱས་གཏང་ནི་གི་དོན་ལུ་ད་དེ་ལས་ང་ར་གི་གྲོས་བསྟུན་ཞབས་ཏོག་ལས་སྡེ་འདི་ཡར་རྒྱས་གཏང་ནི་གི་དོན་ལུ་ཏེ་མ་འོངས་པའི་གི་འཆར་གཞི་ཟེར་རུང་ར་ད་ལྟོ་བཟུམ་སྦེ་ར་ང་བཅས་ཀྱི་སློབ་སྟོན་གྱི་ལས་རིམ་འདི་ཟུར་ཐེབས་ཀྱི་སློབ་སྟོན་གྱི་ལས་རིམ་འདི་ཏེ་འཕྲོ་མཐུད་སྦེ་ར་བཞག་ནི་གི་ཅིག་ཨིན། དེ་ལས་ དེ་ནང་ལུ་ཅིག་མ་འདྲཝ་ཅིག་ག་ཅི་གི་བཟོ་ནི་གི་འཆར་གཞི་ཡོད་ཟེར་བ་ཅིན་ད་ང་ར་ག་ར་ལྷབ་སྦྱང་འབད་བའི་སྐབས་ལུ་ཏེ་ང་བཅས་གློག་རིག་ཐོག་ལས་སྦེ་ཏེ་ཨ་ལུ་འདི་ཚུ་ལུ་གློག་རིག་ཐོག་ལས་སྦེ་ལྷབ་སྦྱང་འབད་ནི་གི་ཏེ་ཨ་ནི་ཅིག་བཟོ་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། ཏེ་རོགས་མཁོ་ཆས་འདི་ཚུ་གི་ཐད་ཁར་ལྷོདཔ་ད་ལུ་རོགས་ཨའི་བི་ཨེསི་གི་ཁ་ཐུག་ལས་མ་བཏུབ་བཏུབ་སྦེ་བཟོ་སྟེ་འདུག། ཏེ་ཨ་ནི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ད་དེ་ནང་ལུ་གློག་རིག་འདི་ཚུ་བཙུགས་ཏེ་གི་སྦེ་ཏེ་ཨ་ལུ་འདི་ཚུ་གི་ཨ་ནི་དྲི་བ་དང་དྲིས་ལན་འདི་ཚུ་ང་བཅས་ཀྱིས་ཀུའིཛ་ཟེར་སླབ་མས་པ་ལགས། ཏེ་ཨ་ནི་འདི་ཚུ་བཟོ་སྟེ་ཁོང་ལུ་དུས་ཚོད་འདི་ཚུ་བྱིན། ཏེ་ཨ་ནི་གི་ཐོག་ཁ་ལས་སྦེ་ལྷབ་སྦྱང་འབད་འབད་བ་ཅིན་ཏེ་ང་བཅས་ཀྱི་རྫོང་ཁ་འདི་ད་ལྟོ་བ་ལྷབ་སྦེ་ཡར་རྒྱས་བཏང་ཚུགས་པའི་གི་གོ་སྐབས་ཅིག་འདུག་ལགས། ཏེ་ང་རའི་གི་འཆར་གཞི་འབད་རུང་ར་ཏེ་ལོག་ཤུལ་ལས་འབད་བ་ཅིན་ཏེ་ང་གིས་ད་ལྟོ་ཀརྨའི་རྫོང་ཁའི་འཕྲོད་བསྟེན་ཞབས་ཏོག་ཟེར་མི་འདི་ཏེ་ཌི་ཇི་ཊལ་ཊུ་ཤཱན་སེན་ཊར་ཟེར་ཨ་ནི་བཟུམ་ཅིག་གུ་བསྒྱུར་བཅོས་འབད་དེ་གི་སྦེ་ཏེ་ནང་དོན་འདི་འབད་བ་ཅིན་མང་ཤོས་ཅིག་ང་བཅས་རྫོང་ཁ་དང་འབྲེལ་བའི་གི་ལཱ་འབད་ནི་ལུ་གཙོ་རིམ་བཟུང་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ཀྱི་ལས་རིམ་འདི་འབད་བ་ཅིན་ཏེ་ཀརྨ་རྫོང་ཁའི་འཕྲོད་བསྟེན་ཞབས་ཏོག་གི་ཇོ་བདག་ཏེ་བསྟན་འཛིན་ནོར་བུ་དང་གཅིག་ཁར་ཏེ་ལས་རིམ་འདི་ཏེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་ཀརྨ་རྫོང་ཁའི་འཕྲོད་བསྟེན་ཞབས་ཏོག་འདི་འབདཝ་འདྲཝ་ཅིག་འབད་བ་ཅིན་རྫོང་ཁ་དང་འབྲེལ་བའི་ཞབས་ཏོག་ལེ་ཤ་ཕུལ་ཚར་ཡོད་པའི་གི་གྲས་ལས་ཏེ་གཅིག་འདི་འབད་བ་ཅིན་ཏེ་ད་སློབ་ཕྲུག་ཚུ་གི་ཤེས་ཡོན་ཡར་རྒྱས་བཏང་ནི་གི་དོན་ལུ་ཟུར་ཐེབས་ཏེ་སློབ་སྟོན་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འབད་དེ་འབད་ས་ཅིག་ར་ཏེ་ནཱ་བུ་གིས་ཏེ་འཆར་གཞི་བརྩམས་